ང་བཅས་ར་གི་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་ཏེ་རྒྱ་མཚོ་གི་སྙིང་པོ་དང་འཁྲིལ་ཏེ་གི་སྦེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་སྐུ་ངོ་གི་ཏེ་རྣམ་ཐར་མཛད་པ་དངོས་དེ་ཧ་ལམ་རྫོགས་དོ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ཏེ་ཁོ་ར་གི་སྐུ་དངོས་ཀྱི་མཛད་པ་རྫོགས། ཏེ་ཁོ་ར་ཐུགས་དམ་ལུ་བཞུགས་ཚར་ཞིནམ་ལས་ཏེ་ཁོ་ར་གི་སྐུ་གསུང་ཐུགས་ཀྱི་སྤྲུལ་པ་འདི་ཚུ་བྱོན་ཏེ་གི་སྦེ་ཏེ་བསྟན་པ་ལུ་ཕྱག་ལཱ་མཛད་པའི་གི་ལོ་རྒྱུས་འདི་ཚུ་ཡོད། ཏེ་དང་པ་ར་ཁོ་ར་སྐུ་དངོས་ཏེ་ད་ཧ་ལམ་ཏེ་ད་སྤྱི་ལོ་འབད་བ་ཅིན་1616་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་བྱོན། 1651་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་བསྟན་སྲིད་ཀྱི་ཕྱག་ལཱ་འདི་ཚུ་གནང་འབདཝ་ད་ལུ་ད་མཇུག་མཇུག་འདི་ད་ཕར་ཤར་ཕྱོགས་འཁོར་ལོ་རྩིབས་བརྒྱད་ཏེ་ཁ་ཙ་ཞུ་ཡོད་སྨོ། ད་ཨ་ནི་འདི་ཚུ་ཆ་མཉམ་ར་ཚར་སྦེ་སྦེ་ཏེ་མཇུག་མཇུག་འདི་དེ་ལས་ཏེ་ང་བཅས་ར་ནཱ་ལྷོ་ཕྱོགས་ཀྱི་ཁ་ཐུག་ལུ་ཏེ་ད་མར་དར་དཀར་ནང་མར་འོང་བ། ད་རྒྱ་ཡི་གི་ས་མཚམས་དང་འབྲེལ་ཏེ་གི་ད་ཨ་ནི་འདི་ཚུ་ནང་ལུ་ཏེ་ཧེ་མ་བླམ་ཟེར་བ་མེད། དཔོན་ཟེར་བ་མེད། ཏེ་དེ་ལས་མི་དབང་ཆེ་བ་གིས་ཆུང་། དེ་ལས་དབང་བཙོང་། ད་ཨ་ནི་སྦེ་ལྷག་པར་དུ་ང་བཅས་ར་དམ་པའི་ཆོས་ཀྱི་སྣང་བ་མེད་པའི་གི་ཏེ་མཐའ་འཁོབ་ཀླ་ཀློ་གི་ཡུལ་སྦེ་ད་ཨ་ནི་སྦེ་ཡོད་པའི་གི་སྐབས་འདི་ནང་ལུ་ཏེ་དེའི་གི་སྐབས་ལུ་ཏེ་དར་དཀར་ལུང་གསུམ་ཟེར་ཏེ་ཨའུ་ཇག་པ་སྐུ་ཁྲོ་ཏེ་ཨ་ཅག་སྐུ་གསུམ་གྱི་ཚང་ཏེ་ང་བཅས་ཀྱི་མི་སེར་ལུ་བདེ་སྐྱིད་ག་ནི་མེད་པར་ཐ་ན་གཞན་འདི་ལུ་ཏེ་ལམ་ཡར་དང་མར་འགྱོ་མི་འདི་ཚུ་ལུ་ཁོང་གིས་འཕྲོག་བཅོམ་འབད། ཏེ་ཨ་ནི་སྦེ་ཡོད་པའི་གི་སྐབས་ཅིག་ནང་ལུ་ཏེ་དར་དཀར་ནང་ལས་ཀྱི་རོགས་མི་མནོ་ཤེས་བསམ་ཤེས་ཏེ་ལ་ལུ་ཅིག་གིས་ཝའི་ཏེ་ད་རེས་ནངས་པ་ཏེ་རོགས་ད་ལྷོ་ལུང་གི་རྒྱལ་ཁབ་འདི་ནང་ལུ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བྱོན། ག་ཏེ་ལུ་ཡང་ཆོས་སྲིད་ཀྱི་བསྟན་པ་བཙུགས། དེ་ནང་ལུ་དེ་དང་བསྟུན་པའི་གི་རྫོང་གཞིས་ཆགས། དེ་ནང་དེ་དང་བསྟུན་པའི་གི་ཏེ་རྫོང་དཔོན་གཉེར་པ་ལས་འཛིན། དེ་བཟུམ་སྦེ་སངས་རྒྱས་ཀྱི་བསྟན་པའི་གི་སྡེ་བསྟན་རྩ་དགེ་འདུན་གྱི་སྡེ་འདི་ཚུ་བཙུགས་པའི་གི་སྐབས་ཨིན་པས། ད་ང་བཅས་ཡང་དེ་སྦེ་སྡོད་པ་མི་བཏུབ་པས། ཏེ་ཡང་དཔལ་འབྲུག་པ་རིན་པོ་ཆེ་འཕགས་པ་སྤྱན་རས་གཟིགས་འཇིག་རྟེན་དབང་ཕྱུག་སྐུ་དངོས་ང་བཅས་ཀྱི་ཏེ་རྩ་བ་ལུ་བྱོནམ་ད་ལུ་ཏེ་ད་ལོང་བའི་གི་གདོང་ཁ་ལུ་ཉིམ་ཤར་དོ་བཟུམ་ཅིག་སྦེ་ཡར་སོ་ནུག། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ཡར་ལུ་སྐྱབས་ཞུ་དགོ་པས་ཟེར། ཏེ་ཁོང་ར་དེ་ནང་གི་མི་སེར་མནོ་ཤེས་བསམ་ཤེས་ཡོད་མི་ཆོས་ལུ་ཨ་ཙི་རེ་ཏེ་སྣང་བ་ཡོད་མི་འདི་ཚུ་ཆ་མཉམ་ར་ཁ་བསྡོམས་ཏེ་གི་སྦེ་ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ད་ཁོང་གི་ཡུལ་འདི་ནང་ལུ་གི་གནས་ཚུལ་འདི་ཚུ་ཨ་ནི་སྦེ་ཨིན་ཟེར། ད་དེ་ནང་ལུ་ཡང་ཏེ་རབ་བྱུང་པ་ཅིན་ཏེ་ཁྱོད་ར་གི་ཞབས་ཀྱིས་བཅགས་ནི་ཅིག། དེ་མེན་རུང་ཏེ་ནཱ་ལས་སྐུ་ཚབ་བཏང་སྟེ་གི་སྦེ་ང་བཅས་ནཱ་ལུ་མར་ལུ་ཡང་ཏེ་ད་བསྟན་པ་དང་ཏེ་སེམས་ཅན་གྱི་དོན་དག་མཛད་པར་བྱོན་དགོ་ཟེར། ཏེ་སྤྱི་ལོ་འབད་བ་ཅིན་1649་མས་པ། གནམ་ལོ་འབད་བ་ཅིན་ས་གླང་གི་ལོ་ལུ་ཨིན་པས། ད་ཨ་ནཱ་ལས་སྦེ་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལས་དེ་ལས་དང་པ་ར་ཏེ་མ་གི་མི་བཀྲ་མ་ཤིསཔ་འདི་ཚུ་ཏེ་ཡུལ་བཏོན་དགོ་པས། ཏེ་ཕྲང་ཕྲང་ར་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཏེ་ང་བཅས་ར་རྩ་བ་ལུ་ཤིང་བཟུམ་སྦེ་བཙུགས་ནི་མེན་མས་སྨོ། ས་བརྐོ་ཅིག་མར་དོང་ནང་ལུ་བཙུགས་བཞག་སྦེ་འོང་ནི་མེན་མས། དེ་ནང་ལུ་ལཱ་འབད་དགོཔ་ལེ་ཤ་ཅིག་ཡོདཔ་ད་ལུ་ཏེ་དང་པ་ཏེ་ངན་པ་འདི་ཚུ་ཚར་བཅད་ནི་གི་དོན་དག་ལུ་ཏེ་སྤྱི་ལོ་1649་གི་ལོ་ལུ་ཏེ་དམག་དཔོན་གཞུང་མགྲོན་གཉེར་ཏེ་འབྲུག་རྣམ་རྒྱལ་ཟེར་མི་འདི་བཏང་སྟེ་གི་སྦེ་ཏེ་ཁོ་གིས་སྦེ་ཁྱིད་ཡར་ལས་མར་ཏེ་ང་བཅས་ར་ཏེ་ད་གཙོ་བོ་འདི་ཝང་ཚོ་ཆེན་རྒྱལཔོ་དང་ཏེ་ཤར་དར་རྒྱལཔོ་མས། ཨ་ནི་གི་དཔའ་ཟབ་ཏེ་ང་བཅས་ཀྱི་དཔའ་ཟབ་ཟེར་སླབ་མས་སྨོ། ཏེ་ཕར་ཆོས་སྐད་ནང་འབད་བ་ཅིན་དཔའ་རྩེབ་ཟེར་མས། གནམ་མེད་ས་མེད་ཀྱི་སྟོབས་དང་ལྡན་པ་ངར་དྲགས་འདི་ཚུ། ད་ཨ་ནི་ཚུ་འཁྱིད་དེ་གི་སྦེ་ཏེ་དེ་ཚུ་ཆ་མཉམ་ར་དམག་རྐྱབ་ཆོག་ཆོག་སྦེ་ཏེ་དང་པ་ར་དམག་གི་སྒོ་ནས་ཏེ་ང་བཅས་ར་ཏེ་མངོན་སྤྱོད་དྲག་པོའི་གི་ཕྲིན་ལས་ཀྱི་སྒོ་ནས་དགྲ་སྡེ་མ་རུངས་པ་འདི་ཚུ་དེ་སྦེ་ཚར་བཅད་དགོ་པས། གཙོ་བོ་ར་ང་བཅས་ར་དཔལ་འབྲུག་པ་ངག་དབང་རྣམ་རྒྱལ་ང་བཅས་ཀྱི་ལྷོ་ལུང་འདི་ནང་ལུ་བྱོན་དགོ་མི་འདི་ཏེ་ཞི་བ་གིས་མ་བཏུལ་མི་གི་མ་རུངས་གདུག་པ་ཅན་འདི་ཚུ་མངོན་སྤྱོད་དྲག་པོའི་ཕྲིན་ལས་ཀྱི་སྒོ་ནས་ཚར་བཅད་ནི་གི་ཆེད་དུ་ཨིན་མས་པ། ད་ཨ་ནི་སྦེ་འབདཝ་ད་ལུ་བྱང་ཆུབ་སེམས་དཔའ་འདི་ཚུ་གིས་ཏེ་ད་མཛད་པ་དང་ཕྲིན་ལས་ཏེ་ཐབས་ལ་མཁས་པ་གང་ལ་གང་འདུལ་གྱི་རོལ་པ་རྣམ་པ་སྣ་ཚོགས་ཅིག་ཏེ་མཛད་དེ་འོངམ་ད་ལུ་དེའི་གི་གནས་ཚུལ་འདི་ང་བཅས་ཀྱིས་མ་ཤེས་པ་ཅིན་དེ་ལས་ཏེ་ད་ངག་དབང་རྣམ་རྒྱལ་ཟེར་མི་འདི་ཏེ་ལྟ་བུ་ན་བུ་ར་དམག་རྐྱབ། ད་ཨ་ནི་སྦེ་མི་བསད་བརྡུང་འོག་ཁང་ནང་བཙུགས་འབད་མི་ཅིག་སྦེ་སྣང་བ་ཨ་ནི་སྦེ་ཆགས་ནི་ཉེན་ཁ་འདུག་པ། དེ་སྦེ་ག་ནི་མེན་པར་ད་ཨ་ནི་འདི་ཚུ་གིས་ཏེ་བྱང་ཆུབ་སེམས་དཔའི་གི་མངོན་སྤྱོད་དྲག་པོ་གི་ཕྲིན་ལས་ཀྱི་མཛད་པ་སྟོན་དགོ་མི་གདུལ་བྱ་དང་འཁྲིལ་འཁྲིལ་བའི་གི་གདུལ་བྱའི་གི་གནས་ཚུལ་འདི་ཤེས་དགོཔ་ཁག་ཆེ་བས། ད་ཨ་ནི་སྦེ་ཏེ་ཡར་ལས་མར་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་སྐུ་ངོ་བོ་འདི་མ་བྱོན་མས། ཏེ་མ་བྱོན་ཏེ་འབད་ས་ཅིག་རུང་ཐུགས་སྨོན་ལེགས་ཤོམ་སྦེ་གནང་གནངམ་མས། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐུ་སྤྲུལ་གསུང་སྤྲུལ་ཐུགས་སྤྲུལ་འབདཝ་ད་ལུ་ཏེ་གསུང་སྤྲུལ་དང་པ་ཕྱོགས་ལས་རྣམ་རྒྱལ་འདི་དར་དཀར་ཉིན་དུ་ཁ་ལས་འཁྲུངས་ཡི་པ་ཏེ་སྨོ་ཤིག་ལགས། ཏེ་དེ་མར་ལོ་རྒྱུས་འོག་ལས་ཐོན་འོང་། ད་ཨ་ནི་སྦེ་འབད་འབད་ཏེ་ད་གཞུང་མགྲོན་གཉེར་འབྲུག་རྣམ་རྒྱལ་གྱིས་ཏེ་ཡར་ལས་མར་ཏེ་དཔའ་ཟབ་འདི་ཚུ་འཁྱིད་དེ་གི་སྦེ་ཏེ་མར་ལུ་སོང་། དེ་ལས་མར་ཏེ་ད་དར་དཀར་གྱི་གཡུས་ཁར་ཡོད་པའི་གི་ཏེ་གཡུས་ངན་བཀྲ་མ་ཤིསཔ་འདི་ཚུ་ཚར་བཅད། ཏེ་ལཱ་ཨ་ནི་སྦེ་འགོ་བཙུགས་ནུག། དང་པ་ར་དང་པ་དར་དཀར་དཔོན་སློབ་ཁོ་མེན་མས། ཏེ་ཁོ་རྫོང་ཡང་བཞེངས་མ་ཚུགས་པས། ད་ཨ་ནི་སྦེ་འབད་འབད་འབད་ཏེ་ཁ་ཙ་ང་དར་དཀར་དཔོན་སློབ་འདི་ཁོ་བསྒྲལ་ནུག་འདོད་མས། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་ཁ་ལས་ཡུདཔ་ཅིག་ཧ་ལམ་ཐུགས་དམ་ལུ་བཞུགས་ནི་གི་དུས་ཚོད་རན་དོ་བ། ཏེ་སྤྱི་ལོ་1600་ 51ལས་ཐུགས་དམ་ལུ་བཞུགས་པས། ད་ལོ་གཉིས་བརྒལ་མིན་ནུག་སྨོ། སྤྱི་ལོ་1649། ཁོ་ར་འབད་བ་ཅིན་དགུང་ལོ་57བཞེསཔ་མས་སྨོ། མས་56། ད་ཨ་ནེམ་ཅིག་མས། ད་ཨ་ནི་སྦེ་སྦེ་ད་ཨ་ནི་གི་སྐབས་དེ་ནང་ལུ་ཏེ་ད་ང་བཅས་ཀྱི་ལྷོ་འདི་ལྷོ་དགུང་ལོ་23ལས་ཏེ་ནཱ་ལུ་བྱོན། ནཱ་ལུ་བྱོན་ཞིནམ་ལས་ཉིན་མཚན་མེད་པར་ཉིནམ་གཅིག་ཞག་གཅིག་ཟེར་མི་འདི་ཐུགས་དལ་བུ་མ་བཞུགས་པར་ཏེ་ནཱ་བསྟན་རྩ་དགེ་འདུན་གྱི་སྡེ་བཙུགས་ནི་ཕྱི་ཏེ་ང་བཅས་ར་རྒྱལ་སྲིད་ཀྱི་ཕྱག་ལཱ་འདི་ཚུ་ཏེ་ད་རྒྱལ་ཁྲིམས་གསེར་གྱི་གཉའ་ཤིང་བཞིན་དུ་སྦེ་ལྗིད་ཅིག་དྲགས་སྦེ་བཟོ་ནི། ནང་ཆོས་ཁྲིམས་དར་གྱི་མདུད་ཕུད་བཞིན་དུ་སྦེ་གཅིག་ཁར་བསྡོམ་ནི། དེའི་ནང་དེ་ཉིད་ལས་ནཱ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལས་ཀྱི་ཏེ་དེ་ལས་རྒོལ་བ་བླ་མ་ཁག་ལྔ། ཕྱི་ཁ་ལས་ཀྱི་ཏེ་གཙང་སྡེ་པ་དང་ཡར་ལས་མར་ཏེ་ད་དགེ་སོ་གི་ཏེ་རི་བོ་དགེ་ལྡན་པའི་གི་དམག་གི་ཏེ་ཕྱིའུ་ད་ཨ་ནི་བཟུམ་སྦེ་ཨ་ནི་འདི་ཚུ་ནང་ལུ་ཏེ་ད་རང་དབང་མེད་པར་ཏེ་མངོན་སྤྱོད་དྲག་པོའི་གི་ཕྲིན་ལས་ཀྱི་སྒོ་ནས་ཏེ་ཕྱག་ལཱ་མཛད་དགོཔ་ལེ་ཤ་ཐོན་ཡི། ཏེ་ང་བཅས་ར་རང་དོན་མེན་པས་སྨོ། ཏེ་ང་བཅས་ར་བྱང་ཆུབ་སེམས་དཔའ་འདི་ཚུ་གིས་གཞན་དོན་གྱི་ཆེད་དུ་ལུ་འདི་ཚུ་མཛད་མི་འདི་ཚུ་ཏེ་ད་ག་ར་ཏེ་ད་གཞན་དོན་གྱུར་ན་ལུས་ངག་མི་དགེ་བདུན། སྣང་ཡུལ་དཀའ་བའི་དོན་ལ་དགེ་བ་ཡིན་ཟེར། ཏེ་ད་བྱང་ཆུབ་སེམས་དཔའི་གི་མཛད་པ་འདི་ཚུ་ནང་ལུ་ཏེ་གཞན་དོན་གྱི་ཆེད་དུ་འབད་བ་ཅིན་ལུས་ངག་གི་མི་དགེ་བདུན། ལུས་ཀྱི་སྒོ་ནས་སྲོག་བཅད་པ། མ་བྱིན་པ་ལེན་པ། འདོད་པས་ལོག་པར་གཡེམ་པ། ངག་གི་སྒོ་ནས་རྫུན་ཕྲ་མ་ཚིག་རྩུབ་ངག་འཁྱལ། ཨ་ནི་འདི་ཚུ་སྣང་ཡུལ་གྱི་དཀའ་བ་ཡོད་ཟེར་མས་པ། ཨ་ནི་འབདཝ་ད་ལུ་དོན་ལ་དགེ་བ་ཡིན་ཟེར། ཏེ་ཆ་མཉམ་ར་ཏེ་ཧེ་མ་དེད་དཔོན་སྙིང་རྗེ་ཅན་གྱིས་ཏེ་ད་དེད་དཔོན་མི་ནག་མདུང་ཐུང་ཅན་བསད་པ་ལྟ་བུ། ད་ཨ་ནི་འདི་ཚུ་ཆ་མཉམ་ར་བྱང་ཆུབ་སེམས་དཔའི་ཐབས་ལ་མཁས་པའི་གི་མཛད་པ་གི་སྒོ་ལས་ཨིན་པས། ད་ཨ་ནི་བྱང་ཆུབ་སེམས་དཔའ་འདི་ཚུ་དང་གཅིག་ཁར་ང་བཅས་ར་ཏེ་བཟང་འབྲེལ་འདི་ཕར་བཞག་ངན་འབྲེལ་ཅིག་ཐོག་ཐག་ཏུ་འབད་ས་ཅིག་རུང་ཏེ་ད་གང་ལ་གནོད་པ་བྱས་ཀྱང་བདེ་འབྲེལ་བ། དེ་ཡི་འབྱུང་གནས་དེ་ལ་ཕྱག་འཚལ་ལོ་ཟེར་བྱང་ཆུབ་སེམས་ཀྱི་ཕན་ཡོན་བཤད་པའི་སྐབས་ལུ་ཏེ་ཨ་ནི་སྦེ་འདུག། དེ་བཟུམ་སྦེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་ཁོ་རའི་གི་ཏེ་ཁོ་ར་གིས་མཛད་པའི་རང་གི་བསྟོད་པ་བཅོམ་ལྡན་སྙིང་རྗེ་མ་ནང་ལུ་གང་ལ་ག་ཅི་ལོ་གནོད་པ་བྱས་ཀྱང་ཕན་བདེ་འབྱུང་འགྱུར་བ། འབྲེལ་ཚད་དོན་དང་ལྡན་དེར་ཕྱག་འཚལ་ལོ་ཟེར། འབྲེལ་ཚད་དོན་ལྡན་ཟེར་མི་གི་འདི་ཏེ་ད་ཕར་འབྲེལ་ཡུལ་འདི་བྱང་ཆུབ་སེམས་དཔའ་ཏེ་ས་ལ་གནས་པའི་བྱང་ཆུབ་སེམས་དཔའ་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་བཟང་འབྲེལ་འབད་མ་ཚུགས་པའི་སྒོ་ལས་ངན་འབྲེལ་ཅིག་ར་འབད་ད་རུང་ཏེ་བྱང་ཆུབ་སེམས་དཔའ་དེ་གི་ཐུགས་རྗེ་བྱིན་རླབས་ཀྱིས་ཏེ་ད་ང་བཅས་ར་བཟང་འབྲེལ་ཚེ་གཅིག་སངས་རྒྱས་དང་ངན་འབྲེལ་འཁོར་བ་མཐའ་བཅད་ཟེར། ཧེ་མ་ཆོས་རྗེ་འབྲུག་པ་ཀུན་ལེགས་ཀྱིས་གསུངས་མི་གི་ལོ་རྒྱུས་འདུག་པ་སྨོ། རྗེ་བཙུན་མི་ལ་རས་པ་འདི་ཏེ་ད་ནཱ་ང་བཅས་ཀྱི་འཇིག་རྟེན་གྱི་ཁམས་འདི་ནང་ལུ་བྱོན་མི་གི་སྐབས་ལུ་ང་མེད་པར་ཚར་ཁ་མ་ཚུད་པས་ཟེར། ག་དེམ་ཅིག་སྦེ་ང་ཡོད་པ་ཅིན་རྗེ་བཙུན་མི་ལ་རས་པའི་གི་ཞལ་འདི་གུ་ཐལཝ་སྤར་གང་གཏོར་ནི་ས་ཟེར་གསུངས་མི་ཟེར་མས་པ། ད་ཨ་ནི་དོན་དག་ག་ཅི་སྨོ། ཏེ་རྗེ་བཙུན་མི་ལ་རས་པ་ལྟ་བུ་བྱང་ཆུབ་སེམས་དཔའ་སྐྱེ་བ་ཐ་མ་པ་ཨིན་མས། ཨ་ནི་འདི་ཚུ་གི་ཞལ་མཇལ་གསུང་ཐོས་ཏེ་དམ་པའི་གི་ཆོས་ཞུ་སྟེ་གི་སྦེ་ཏེ་ང་བཅས་ར་འབད་ནི་འདི་ཏེ་ཚེ་གཅིག་ཏེ་ད་འདི་བཟང་འབྲེལ་ཏེ་བདེ་སྐྱིད་ཆེ་གི་ཟེར་མི་འདི་མས། ཏེ་དེ་འབད་མ་ཚུགས་པའི་འོག་ལས་ངན་འབྲེལ་ཅིག་ཏེ་འབད་ད་རུང་ཏེ་བྱང་ཆུབ་སེམས་དཔའ་ལུ་ངན་འབྲེལ་འབད་ཡི་གི་རྣམ་སྨིན་འདི་གིས་ཐེངས་པོ་ཅིག་འབད་ས་ཏེ་དམྱལ་བ་ལུ་ཚར་གཅིག་འགྱོ་དགོཔ་སྨོ། ཨིན་རུང་བྱང་ཆུབ་སེམས་དཔའི་གི་ཐུགས་རྗེ་བྱིན་རླབས་ཀྱིས་ཏེ་ང་བཅས་ཀྱི་ཐུགས་རྗེ་གི་ལྕགས་ཀྱུ་འདི་གིས་བཟུང་སྟེ་འོང་མི་གུ་ལས་ཏེ་དམྱལ་བ་ལུ་དར་གྱི་ཕོ་ལོང་བརྡོལ་བ་ཙམ་ཅིག་མ་གཏོགས་ཅིག་པོ་སླར་ཡང་ཏེ་བྱང་ཆུབ་སེམས་དཔའ་དེ་ཡི་གི་ཐུགས་རྗེ་ནུས་པ་ལུ་བརྟེན་ཏེ་གིས་ཡར་འདྲེན་ད་ཟེར་མས་པ་སྨོ། ད་ཨ་ནི་འདི་ཚུ་གི་དགོས་པ་ཁྱད་པར་ཅན་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཨ་ནི་གི་སྐབས་འདི་ལུ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཏེ་མི་ལོ་35དེ་ཅིག་གི་རིང་ལུ་ཏེ་ཉིན་མཚན་མེད་པར་ཏེ་ང་བཅས་ཀྱི་ལྷོ་ལུངམ་འདི་ནང་སྐྱེས་པའི་གི་སྤྱི་བོ་གནམ་ལ་བསྟན་པའི་གི་མི་སེར་ཡོངས་ཀྱིས་ཏེ་ནཱ་ཤར་ནུབ་གུང་གསུམ་ཕར་ཤར་ཕྱོགས་འཁོར་ལོ་རྩིབས་བརྒྱད་མར་དར་དཀར་ལུང་གསུམ་ལྷོ་མཚམས་ས་ཡི་གི་བར་དུ་ལུ་ཏེ་ད་གདུལ་བྱ་མཐའ་རྒྱས་པར་མཛད་དེ་གི་སྦེ་ད་ཨ་ནི་འདི་ཚུ་གི་དོན་དག་ལུ་ཏེ་དམག་རྐྱབ་དགོ་མི་འདི་ང་བཅས་ཀྱི་ཏེ་ད་ལྷོ་ནང་སྐྱེས་མི་གི་སྐྱེ་བོ་འདི་ཚུ་གི་དོན་དག་ལུ་རྐྱབ་རྐྱབ་ཨིན་པས་སྨོ་ལགས། ཆོས་སྲིད་ཀྱི་བསྟན་པ་ཡང་ང་བཅས་ར་ནཱ་གི་འགྲོ་བ་སེམས་ཅན་ཐམས་ཅད་ཀྱི་བདེ་སྐྱིད་ཀྱི་དོན་དག་ལུ་ཨིན་པས། དེ་ཚུ་ཁོ་ར་སྐུ་ངོ་བོ་རྐྱངམ་གཅིག་གི་སྐུ་རྐྱང་གི་དོན་ལུ་ག་ནི་ཡང་མིན་ནུག་པ། ད་ཨ་ནི་སྦེ་ཨིན་ཏེ་འབད་ས་ཅིག་རུང་ཏེ་བྱང་ཆུབ་སེམས་དཔའ་ལུ་ཏེ་འབྲེལ་བ་འཐབ་མི་འདི་ཆ་མཉམ་ར་ཏེ་ཕྱི་མ་ངན་སོང་མི་བཏང་མི་འདི་ཏེ་བྱང་ཆུབ་སེམས་དཔའི་གི་དམ་བཅའ་ཨིན་པས། ཏེ་དེ་ལས་བརྟེན་ཏེ་གི་སྦེ་ཏེ་ཁོ་ར་ཏེ་ད་སྤྱི་ལོ་1649ལས་འགོ་བཙུགས་ཏེ་གི་སྦེ་ཏེ་ད་ཨ་ནཱ་ལུ་ཏེ་ང་བཅས་ཀྱི་ཏེ་ནཱ་ལུ་ད་དམག་རྐྱབ་རྐྱབ་དེ་བཟུམ་སྦེ་མཚོན་ཆ་གུ་ལུ་ཏེ་ཤི་ཤིཝ་ཨ་ནི་འདི་ཚུ་དཔག་ཏུ་མེདཔ་ཅིག་ནང་གི་རང་ལྷོ་ལུང་པའི་གི་ང་བཅས་ཀྱི་མི་སེར་མང་ཧེང་ཟུབ་ཅིག་ཏེ་དམག་རྐྱབ་ས་ལུ་ཤི་ཤི་འོང་། ཕྱི་ལས་མར་གྱི་མི་གཞན་ཏེ་མང་ཧེང་ཟུབ་ཅིག་ཤི་ཤི་འོང་། དེ་བཟུམ་སྦེ་ཏེ་རྫོང་གཞི་འདི་ཚུ་བཞེངསམ་ད་ལུ་ས་བརྐོ་རྡོ་སློག་ད་ཨ་ནི་ས་བཅད་རྡོ་བཅད་འབད་དགོཔ་ད་ལུ་དེ་ནང་ལུ་ཡང་སེམས་ཅན་དཔག་ཏུ་མེད་པ་ཅིག་ཏེ་ང་བཅས་ར་མིག་གིས་མཐོང་མཐོངམ་དང་མ་མཐོངམ་ཏེ་ལེ་ཤ་ཅིག་ཏེ་ཚེ་ལས་འདས་ཏེ་འགྱོ་འགྱོཝ་འོང་། ད་ཨ་ནི་འདི་ཚུ་གི་དོན་དག་ལུ་དེ་ལས་ཏེ་དེ་གི་སྡིག་སྦྱོང་དང་ད་ཨ་ནི་སེམས་ཅན་ཁོ་ར་དང་གཅིག་ཁར་འབྲེལ་བ་ཐུག་རིས་ཐུག་ཚད་ཅིག་འདི་ཏེ་ངན་སོང་ལུ་མི་གཏོང་ནི་གི་དོན་དག་ལུ་ཏེ་ཕྱི་མ་མངོན་མཐོ་དང་ངེས་ལེགས་ཀྱི་གོ་འཕང་བཀོད་ནི་གི་དོན་དག་ལུ་ཏེ་གསང་ཆེན་ཐབས་ལ་མཁས་པའི་གི་སྒོ་ལས་སྦེ་དེ་ལས་ངན་སོང་སྦྱོང་ཡས་ཀྱི་ཕྱག་ལཱ་ཏེ་བྱེ་བ་ཚ་ཚ་ཟེར་ཏེ་ད་ང་བཅས་ར་ཏེ་བཞེངས་ནི་འདི་ཏེ་འགོ་བཙུགས་བཙུགསཔ་ཨིན་པས་ལགས། ད་ཨ་ནི་འགོ་བཙུགས་པའི་གི་སྐབས་ལུ་ཏེ་ང་བཅས་ར་ད་ཨ་ནི་ གཙོ་བོ་འདི་ཏེ་འགོ་འདྲེན་པ་འདི་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་སྦེ་མཛད། ཏེ་ཁོ་ར་གིས་མཛདཔ་ད་ལུ་ད་ཨ་ནི་སྨན་རྫས་སྨན་སྣ་དེ་བཟུམ་སྦེ་ང་བཅས་ར་ད་རེས་ནངས་པ་འབད་བ་ཅིན་བཟང་དྲུག་ཟེར་མས་སྨོ། ད་ཨ་ནི་སྨན་སྣ་དང་བཟང་དྲུག་འདི་ཚུ་བླུགས། ཏེ་དེ་གུ་ལུ་སྨན་འདམ་གྱིས་སྦེ་ཏེ་དེ་ནང་ལུ་བླ་མ་རྒྱལ་བ་གོང་མ་འདི་ཚུ་གི་ཏེ་གདུང་རིང་བསྲེལ་བྱིན་རླབས་ཅན་དམ་རྫས་སྣ་ཁ་བྱིན་རླབས་ཅན་འདི་ཚུ་ཏེ་ཆ་མཉམ་ར་སླ་བསྲེ་ཏེ་ཨ་ནི་གི་ཏེ་དེམ་གྱི་ཏེ་ད་ལྷ་ཡི་གི་སྐུ་ཡི་གི་པར་ཏེ་ཆུང་ཤོས་འདི་འབད་བ་ཅིན་ཨ་ནི་མཐེབ་སོར་གང་སྦོམ་ཤོས་འདི་སོར་གསུམ་སྦེ། ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཕྱག་སྲིད་ཟེར། ཏེ་ད་རེས་ནངས་པ་འདི་ཚུ་ཐོབ་པ་ཅིན་ཏེ་ད་མཚོན་ཐུབ་སྦེ་བཏུབ་ཟེར། ཏེ་ད་ང་བཅས་ར་མང་ཆེ་བ་ཅིག་ཏེ་ཡེ་ཤེས་སྐུ་ཡི་གི་ཡེ་ཤེས་སེམས་དཔའ་སྦེ་བཙུགསཔ་ཨིན། ད་ཨ་ནི་འདི་ཚུ་ཏེ་བྱེ་བ་ཚ་ཚ་གི་ཏེ་ཕྱག་ལཱ་གནང་ནི་འགོ་བཙུགས་བཙུགསཔ་ཨིན་པས་ལགས། ད་ཨ་ནཱ་ལུ་ཏེ་ང་བཅས་ར་ཡི་དམ་གྱི་ལྷ་མ་འདྲཝ་ཏེ་115་དེ་ཅིག་ཏེ་ཡོད་ཡོད་ཟེར་མས་པ། ད་དེ་ཚུ་ཆ་མཉམ་ར་ཕར་རྣམ་ཐར་ཆོས་ཀྱི་སྤྲིན་ཆེན་པོ་ནང་ལུ་ཏེ་ཆ་མཉམ་ར་མར་ཁ་གསལ་སྦེ་འདུག་པ་ལགས། ད་དེ་ཚུ་ཞུ་དགོ་པ་ཅིན་གནམ་མེད་ས་མེད་ཀྱི་ཕར་དུས་ཚོད་ཏེ་གནམ་མེད་ས་མེད་བཀག་ནི་མས། ཏེ་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ཏེ་ད་ཨ་ནི་ཡི་དམ་གྱི་ལྷ་ཏེ་ད་115་མ་འདྲཝ་ཏེ་ང་བཅས་ར་བྱ་བའི་རྒྱུད་སྤྱོད་པའི་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་གི་རྒྱུད་ལས་གསུངས་མི་གི་ཡི་དམ་གྱི་ལྷ་ཡོད་པ། ཏེ་ང་བཅས་གསང་སྔགས་གསར་མ་ལྟར་དུ་འབད་བ་ཅིན་དེ་ལས་ཏེ་ཨ་ནི་ག་ཅི་ལོ། ཏེ་ད་བྱ་བའི་རྒྱུད་ཀྱི་བྱ་རྒྱུད་ཀྱི་ལྷ་བྱ་རྒྱུད་རིགས་གསུམ་ཟེར། རྣལ་འབྱོར་རྒྱུད་ལས་གསུངས་པའི་རྣལ་འབྱོར་རྒྱུད་ཀྱི་ལྷ། རྣལ་འབྱོར་དེ་ལས་བླ་མེད་ཀྱི་རྒྱུད་ལས་གསུངས་པའི་གི་ད་ཨ་ནི་འདི་ཚུ། ད་ཨ་ནི་འདི་ཚུ་གི་ལྷ་ཏེ་བསྡོམས་ཀྱིས་འབད་བ་ཅིན་དེ་ལས་ལྷ་མ་འདྲཝ་ཡི་དམ་གྱི་ལྷ་མ་འདྲཝ་ཏེ་115་དེ་ཅིག་གི་ཏེ་སྐུ་པར་ཏེ་ཧེ་མ་ང་བཅས་ར་ཨ་ནི་ལག་ཆུ་དང་ཨ་ནི་འདི་ཚུ་སླ་བསྲེ་ཞིནམ་ཕར་པར་བཟོ་དགོ་པ་ཏེ་སྨོ་ཤིག། ད་ཨ་ནི་བཟོ་སྦེ་ཏེ་ད་ཨ་ནི་རེ་རེ་ལུ་ལྷ་རེ་རེ་ལུ་ག་དེ་རེ་རྩིས་རྐྱབ་ནི་ཟེར་བ་ཅིན་ཏེ་ལྷ་འབུམ་རེ་ཏེ་བཞེངས་ནི་གི་ཐུགས་བཞེད་གནང་སྟེ་གི་སྦེ་ཨིན་མས། ད་ཨ་ནི་སྦེ་ལྷ་འབུམ་རེ་བཞེངས་ནི་གི་རྩིས་རྐྱབ་ད་ལུ་ཏེ་དེ་ཆ་མཉམ་ར་འབུམ་རེ་བཞེངསམ་ད་ལུ་ཏེ་བསྡོམས་ཀྱིས་འབུམ་115་ཏེ་ཐོན་ནི་མས་པ། ཏེ་འབུམ་115་ཐོནམ་ད་ལུ་ཏེ་ཨ་ནཱ་ལུ་བྱེ་བ་ཚ་ཚ་ཟེར་འབུམ་བརྒྱ་གཅིག་ལུ་བྱེ་བ་གཅིག་འབད་དོ་བ་སྨོ། ད་ཨ་ནི་སླབ་དགོ་མི་འདི་ཨ་ནི་མས་མས། ད་ཨ་ནི་སྦེ་འབད་འབད་འབད་ད་ཨ་ནི་འདི་ཚུ་ཏེ་ཆ་མཉམ་ར་ཏེ་ད་སྦོམ་ཆུང་གི་དབང་དུ་བཏང་བ་ཅིན་སྐུ་པར་ཆུང་ཚད་ལུ་ཏེ་ང་བཅས་ཀྱིས་ཨ་ནི་སོར་གང་། དེ་ལས་སྦོམ་ཆུང་འདི་འབད་བ་ཅིན་སོར་གསུམ་དེ་རེ་གི་རྩིས་རྐྱབ་སྟེ་གི་སྦེ་ཏེ་བསྡོམས་ཀྱིས་ལྷ་115་འདི་གི་སྐུ་བྱེ་བ་གཅིག་དང་ས་ཡ་གཅིག་འབུམ་ལྔ་ད་ཨ་ནེམ་ཅིག་བཞེངས་གནང་ཡི་ཟེར་མས། ད་ཨ་ནི་འབདཝ་ད་ལུ་ལྷ་རེ་རེ་བཞིན་དུ་གི་ད་རུང་ཁོ་རའི་གི་གཟུངས་འདི་ཚུ་ཁོ་རའི་གི་གཟུངས་སྔགས་ག་ཨིན་མི་འདི་ཕར་གསང་ཆེན་གྱི་རྒྱུད་སྡེ་འདི་ཚུ་ནང་ལས་གསུངས་མི་འདི་ཚུ་དེ་བཟུམ་སྦེ་ཏེ་དེ་ནང་ལུ་ཏེ་ད་བླུག་དགོ་མི་གི་སྨན་རྫས་ཏེ་དམ་རྫས་ཀྱི་རིགས་འདི་ཚུ་ཆ་མཉམ་མ་ཚང་བ་སྦེ་མེདཔ་སྦེ་ད་ཨ་ནི་སྦེ་ཏེ་སྒྲུབ་སྟེ་གི་སྦེ་ཏེ་བླུག་པའི་གི་ལོ་རྒྱུས་མས་ལགས། ད་ཨ་ནི་སྦེ་སྦེ་ཨ་ནི་གི་སྐབས་ལུ་ཏེ་དང་པ་ར་ཏེ་སྤུ་ན་ཁ་གྲྭ་ཚང་ནང་ལུ་གཟུངས་མི་གི་སྡེ་ཟེར་ཏེ་གཟུངས་མི་གི་སྡེ་འདི་ཨ་ནི་ཁར་བཅད་བཅདཔ་ཨིན་མས། ད་གཟུངས་ཀྱི་ལཱ་འབད་མི་ཏེ་སྡེ་ཚན་ཅིག་བཟོ། དེ་ནང་ལུ་ཏེ་འགོ་བདག་གཟུངས་མི་སློབ་དཔོན་ཟེར་ང་བཅས་ར་ཏེ་ད་ད་རེས་ནངས་པ་སྤུངས་ཐིམ་གྲྭ་ཚང་ནང་ལུ་ཏེ་འཇིམ་རྐྱབ་མི་གི་ལེ་ཤ་ཡོད་པའི་ནང་ལས་ཏེ་འཇིམ་རྐྱབ་མི་མཐོ་ཤོས་དེ་ར་ཚུ་གཟུངས་མི་ལུ་འབད་སྦེ་འཇིམ་རྐྱབ་མི་ཚུ་གི་འགོ་བདག་འདི་ཏེ་ཅེར་མེན་ཟེར་སླབ་མས། ད་རེས་ནངས་པ་འབད་བ་ཅིན་ཁྲི་འཛིན་འདི་ཁོ་ཨིན་མས་པ། ད་ཨ་ནི་འབད་དགོ་མི་འདི་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་སྐུ་ངོ་བཞུགས་པའི་སྐབས་ལས་ར་ཏེ་གཟུངས་མི་གི་སྡེ་ཚན་ཅིག་བཅད། ཏེ་ཨ་ནི་བྱེ་བ་ཚ་ཚ་གི་ཏེ་ཕྱག་ལཱ་འདི་ཚུ་གནངམ་ད་ལུ་ཏེ་ཨ་ནི་གི་འགོ་བདག་སྦེ་ཏེ་གཟུངས་མི་སློབ་དཔོན་ཟེར་མི་ཅིག་བསྐོ་ནི་འདི་ཏེ་ལོག་ཤུལ་ཤུལ་ལས་ང་བཅས་ར་ཏེ་ཚུ་འཇིམ་རྐྱབ། ཏེ་ཨ་ནི་སྦེ་འབད་འབད་འབད་ཏེ་ཨ་ནི་སྦེ་ཨིན་མས། ཏེ་ཨ་ནི་གི་སྐབས་ལུ་ཏེ་གཟུངས་མི་སློབ་དཔོན་ཟེར་མི་འབད་ས་སྐད་བཏགས་པ་མ་པ་དེ་ནང་ལུ་ཏེ་ཕྱག་ལཱ་གནང་མི་གི་འགོ་བདག་གཙོ་བོ་འདི་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་སྦེ་ཏེ་ཉིན་མཚན་མེད་པར་ཏེ་ད་བརྩོན་འགྲུས་བསྐྱེད་དེ་གིས་གནངམ་ད་ཏེ་གཞན་འདི་ལུ་ཕྱག་གི་སེན་མོ་གི་པགས་ཀོ་འདི་ཚུ་ཡང་མར་བོ་ཡུདཔ་ཅིག་ལས་ཏེ་འདམ་དང་ཨ་ནི་བཟུམ་གྱི་ཕྱག་ལཱ་གནང་དགོ་ནི་འདི་གིས། དེ་ལས་ཏེ་ཡུདཔ་ཅིག་ལས་སྤྱན་ལུ་ཡང་ཨ་ཙི་ཙི་ཧྲབ་ཧྲིབ་ཐལ། ཏེ་ཨ་ནི་ག་ཅི་ང་བཅས་ར་ཨ་ནི་ཕར་ས་དང་ཨ་ནི་ཐལཝ་འདི་ཚུ་སྙོབ་ད་ལུ་ཏེ་ཨ་ནི་འོངམ་མས་པ། ཏེ་ཧེ་མ་འབད་བ་ཅིན་དཔལ་འབྲུག་པ་རིན་པོ་ཆེ་ཟེར་མི་འདི་ཏེ་ང་བཅས་ར་གསང་སྔགས་ཀྱི་གྲུབ་བརྙེས་ཀྱི་རྣལ་འབྱོར་པ་འབད་ནི་འདི་གིས་ཐ་ན་གཞན་འདི་ལུ་ཏེ་ད་རྟ་ཡི་གི་མཇུག་མ་གི་ཏེ་ནང་ལུ་ཡོད་པའི་གི་རྟ་ཡི་གི་མཇུག་མའི་གི་སྤུ་ཡི་གི་ནང་ཁོག་ནང་ལུ་ཧོ་ཀ་ཆུང་ཀུ་ཅིག་ཡོད་པ་ཅིན་ཨ་ནི་འདི་ཚུ་ཡང་གཟིགས་ཚུགས་ཟེར་མས། གནམ་མེད་ས་མེད་ཀྱི་སྤྱན་གསལ་དྲགས་ཨིན་ཟེར། ད་ཨ་ནཱ་ལས་བྱེ་བ་ཚ་ཚ་གི་ཕྱག་ལཱ་འདི་ཚུ་གནང་མི་གུ་ལས་ཏེ་དེ་ལས་བརྟེན་ཏེ་གིས་སྦེ་ཏེ་སྤྱན་ལུ་ཡང་ཨ་ཙི་ཙི་རབ་རིབ་འོང་། དེ་ལས་ད་ཨ་ནཱ་ལས་དཔལ་འབྲུག་པ་རིན་པོ་ཆེ་གིས་ད་ད་ལྟོ་ར་ཨིན་གྱི་མིག་ཏོ་འདི་གིས་ཏེ་མི་མཐོང་ནི་མེན་སྨ་རེ། ད་མིག་ཏོ་འདི་འགྲིབ་དོ། ཉིནམ་གཅིག་བ་ཉིནམ་གཅིག་སྐྱོ་ཡི། ད་ད་ཚང་ང་ཏེ་བྱེ་བ་ཚ་ཚ་གི་ཅ་ལ་འདི་ལཱ་འདི་མཇུག་བསྡུ་ཚུགསཔ་སྦེ་ར་འདུག་གོ་ཟེར་ཏེ་ཉིན་མཚན་ཉིན་དུ་ད་བྱེད་དེ་གིས་སྦེ་ཏེ་ཕྱག་ལཱ་ཨ་ནི་སྦེ་གནང་སྟེ་གིས་སྦེ་ཏེ་ད་ཉིནམ་རེ་ལུ་ཏེ་ལྷ་གི་སྐུ་པར་བཏབ་ད་ལུ་སྐུ་སྟོང་ཕྲག་ལྔ་ལྔ་དེ་རེ་གི་སྐུ་པར་ཏེ་དེ་ཚུ་མི་ཤིང་ནང་ལས་བཏོན་ནི་མེན་མེན་མས། རེ་རེ་བཞིན་དུ་ཕར་འདམ་མཉེ། དེ་ནང་ལུ་སྨན་རྫས་བླུགས། དེ་ལས་ཏེ་ཕར་ཏེ་ཨ་ནི་པགས་ཀོ་གུ་རྐྱབ་པར་བཏབ་ཨ་ནི་སྦེ་བཏོན་དགོ་པས། ད་ཨ་ནི་ད་རེས་ནངས་པ་ང་བཅས་ར་ཕེཀ་ཊི་རི་བཟོ་སྟེ་གིས་སྦེ་ ཏེ་འབད་དེ་འཕྲུལ་གྱིས་འབད་དེ་འབད་ས་ཅིག་རུང་ཉིནམ་རེ་ལུ་ཏེ་སྟོང་ཕྲག་ལྔ་ལྔ་བཏོན་ཚུགས་པར་ལཱ་ཁག་བྱུང་། ཏེ་དེ་ཁོང་ཁོང་རའི་གི་ཕྱག་ལས་བརྟེན་ཏེ་གིས་ཨ་ནི་སྦེ་བྱུང་མི་གི་ལོ་རྒྱུས་ཨིན་པས་ལགས། དེ་སྦེ་ཏེ་བྱེ་བ་ཚར་ས་དེ་ཉིན་དུ་ཟླ་བརྒྱད་ནང་ལྷ་རེ་རེ་སྦེ་མར་ཏེ་པར་བཏབ་སྟེ་གིས་འབདཝ་ད་ལུ་ཏེ་ལྷ་རེ་གི་སྐུ་འབུམ་རེ་ཚང་ཚང་ནང་འཁོད་ལུ་ལྷ་གཅིག་འདི་ར་བཏབ། ཨ་ནི་ཚངམ་ཅིག་དེ་ནང་གི་གཟུངས་འདི་ཚུ་ཁོང་རའི་གི་ཏེ་ད་རྒྱུད་ནང་ལས་གསུངས་མི་གི་ད་ཁོང་རའི་གི་མཚན་སྔགས་གཟུངས་སྔགས་འདི་ཚུ་ག་ཨིན་མི་འདི་དེ་ལས་ཕྱི་ལས་ཏེ་གྲངས་ཚད་དེ་ལས་དངུལ་ཆུ་འདི་ཚུ་གིས་བྱུགས་ཏེ་གིས་སྦེ་ཏེ་མ་བཏུབ་བཏུབ་སྦེ་ཏེ་དེ་ནང་ལུ་གཟུངས་དང་བཅས་པའི་ད་ཨ་ནི་སྦེ་སྒྲོམ་ནང་བཙུགས་ཁ་བསྡམས། ད་ཨ་ནི་སྦེ་འབད་དེ་ད་རེས་ནངས་པ་ཏེ་ང་བཅས་ར་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་གྲྭ་ཚང་ནང་ཡོདཔ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་ད་ཨ་ནི་སྦེ་ད་ཨ་ནི་གི་ནང་ཁོངས་ནང་གི་ཏེ་ད་ལྷ་འདི་ག་ཅི་ཨིནམ་ན་ཤེས་ནི་གི་ཆེད་དུ་ལུ་ཏེ་ཕྱི་ཁ་ལས་ཏེ་ལྷ་དེ་གི་གཟུངས་སྔགས་ཨིན་རུང་མཚན་སྔགས་ཨིན་རུང་ཆ་མཉམ་ར་ཏེ་ལན་ཚྭ་གིས་སྦེ་བྲིས་ཏེ་ཅོང་བུ་བཀལ་ཏེ་གིས་སྦེ་ད་ཨ་ནི་སྦེ་ལྷ་ངོ་ཤེས་སུ་བཟོ་སྟེ་གིས་སྦེ་ཏེ་དེ་སྦེ་གནང་མི་ཟེར་ལོ་རྒྱུས་མས། ད་ཨ་ནི་རེ་རེ་ཚརཝ་ད་ལུ་ཏེ་ལྷ་རེ་རེ་གི་སྐུ་འབུམ་རེ་ཚར། འབུམ་རེ་ཚར་ཏེ་ཆ་མཉམ་ར་ཏེ་ཞལ་ཟས་ཕུལ་ནི་གཟུངས་ཕུལ་ནི་ཆ་མཉམ་སྦེ་སྒྲོམ་ནང་བཙུགས་ཚརཝ་ཅིག་དེ་ལས་ལྷ་དེ་དང་འཁྲིལ་འཁྲིལ་བའི་ཁོ་ར་གི་དཀྱིལ་འཁོར་གྱི་ཆོ་ག་འདི་ཚུ་ཏེ་རིམ་པ་བཞིན་དུ་སྦེ་གནང་། དེ་གི་སྒྲུབ་པ་དེ་གི་རབ་གནས་ཏེ་ཧེ་མ་ལས་ཡོད་མི་འདི་ཚུ་ཏེ་ཁོ་ར་སྔོན་བྱོན་རྒྱལ་བ་གོང་མའི་གི་ཕྱག་བཞེས་ག་ཨིན་པས། ཧེ་མ་ལས་མེད་མི་འདི་ཚུ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ལྷ་དེ་དང་དེ་གི་སྒྲུབ་མཆོད་ཏེ་ལྷ་དེ་དང་དེ་གི་ཆོ་ག་འདི་ཚུ་མཛད་དེ་གིས་སྦེ་ཏེ་གནང་མི་གི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་ཏེ་ད་ཨ་ནི་གནང་མི་གི་སྐབས་དུ་ལས་ཏེ་ཕར་ལྷ་སྐུ་འབུམ་གཅིག་ཏེ་ནང་ཁོངས་ནང་བཙུགས་མི་འདི་དང་འཁྲིལ་ཏེ་གིས་ཕྱི་ཁ་གི་ད་ཨ་ནི་གི་སྒྲུབ་པ་ཏེ་ད་ལྷ་འདི་གི་ཆོ་ག་བསྐྱེད་རིམ་གྱི་ཏེ་ཆོ་ག་འདི་ཚུ་གནང་མི་སྐབས་ལུ་ལྷ་ཁོ་ར་ག་ཨིན་མི་གི་གཟུངས་སྔགས་འདི་ཚུ་ཏེ་འབུམ་རེ་ཐོན་ཚུགསཔ་སྦེ་ར་ཏེ་ཕྱི་གི་གཟུངས་སྔགས་འདི་ཚུ་ཡང་དེ་སྦེ་ར་སྦྱང་། དེ་ལས་ལྷག་པར་དུ་དེ་ལས་ང་བཅས་ར་འཇམ་དཀར་སྒྲོལམ་གཟུངས་དྲག་སྔགས་གཙུག་ཏོར་གདུགས་དཀར་དེ་ལས་ཚེ་དཔག་མེད་ཁྲོ་བོ་གཙུག་ཏོར་རྣམ་རྒྱལ་རྡོ་རྗེ་རྣམ་འཇོམས་རྡོ་རྗེ་འཇིགས་བྱེད་མི་འཁྲུགས་སྤྱན་རས་གཟིགས་ཚུ་གི་གཟུངས་སྔགས་དེ་ལས་བསྟོད་པ་འདི་ཚུ་འབུམ་ཐེར་སྦེ་ཏེ་གནང་། ཏེ་ལྷ་ཡི་གི་སྐུ་འདི་ཚུ་ཡང་འབུམ་ཐེར་སྦེ་བཏབ་ཚར་ཤུལ་ལུ་ཏེ་ད་མར་ལྟ་བུ་ན་བུ་དགེ་འདུན་གྱི་སྡེ་ནང་ལུ་ཡང་ཏེ་དེ་ཚུ་གི་དུས་མཆོད་འབུམ་ཐེར་ཟེར་ལྟ་བུ་ན་བུ་ཏེ་ཧེ་མ་འབད་བ་ཅིན་ཏེ་དུས་མཆོད་ཏེ་ལེ་ཤ་བཏང་དགོ་པས་ལགས། ཏེ་ད་ང་བཅས་ར་འབུ་འདྲེ་ནང་ལས་རུང་ཏེ་གོ་རིམ་བཞིན་དུ་སྦེ་ཏེ་དུས་མཆོད་ལྟ་བུ་ན་བུ་ཏེ་དུས་མཆོད་བཏང་དགོ་པས། ད་ཨ་ནི་འདི་ཚུ་ཡང་ཨ་ནི་སྐབས་ལུ་བཙུགས་བཙུགསཔ་ཨིན་པས་ལགས། ད་ཨ་ནི་སྦེ་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་ལྷ་ཡི་གི་སྐུ་བྱེ་བ་གཅིག་བཞེངས་དགོ་པས་མས། བྱེ་བ་གཅིག་ཟེརཝ་ད་ལུ་འབུམ་ད་བྱེ་བ་གཅིག་ཟེར་སླབ་པའི་བྱེ་བ་གཅིག་དང་ཏེ་འབུམ་15དེ་ཅིག་བཞེངས་ནུག་པ་སྨོ། ས་ཡ་11་དང་འབུམ་5དེ་ཅིག། ད་ཨ་ནི་ཏེ་བཞེངས་མི་སྐབས་ལུ་དེ་ལས་ཏེ་ཨ་ཙི་རེ་ཏེ་ན་ཚ་ཏེ་ད་ང་བཅས་ར་ཆོས་ཟབ་ས་ལུ་བདུད་ཟབ་ཟེར་ཏེ་དགེ་བའི་གི་ལཱ་སྟོབས་པོ་ཆེ་འགྱོཝ་ད་ལུ་ཏེ་ཨ་ཙི་རེ་བར་ཆད་འོང་དོ་མས། ད་ཨ་ནི་གི་བར་ཆད་སེལ་ནི་གི་དོན་དག་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ། ད་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་གིས་རུང་དགོངས་འདུས་ཀྱི་ཏེ་ད་གཏེར་སྟོན་སངས་རྒྱས་གླིང་པའི་གི་གཏེར་མ་ཏེ་ད་ལས་བྱང་མེ་ཏོག་ཕྲེང་མཛེས་ཟེར་རྒྱས་པ་སྦེ་ཏེ་ཡོད་མི་འདི་ཏེ་ཁོ་ར་གིས་ཚུར་བསྡུ་སྟེ་གི་སྦེ་ལས་བྱང་ཏེ་བར་ཆད་གཡུལ་རྒྱལ་ཟེར་ཏེ་ཕར་བཟུང་མི་གི་སྐབས་ལུ་ད་ཨ་ནི་བྱེ་བ་ཕྱག་འཚལ་གྱི་ཕྱག་ལཱ་གནང་མི་སྐབས་ལུ་བར་ཆད་སེལ་ནི་གི་དོན་དག་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ། ལྟ་བུ་ན་བུ་ཏེ་ད་ཟླ་བྱུང་རིམ་ཟླ་བ་རིམ་པ་བཞིན་དུ་གི་ཚེས་10ལུ་ཏེ་ཚེས་10གི་མཆོད་པ་འདི་ཚུ་ཡང་ཏེ་དེ་སྦེ་བཙུགས་ཡོད་པའི་གི་ལོ་རྒྱུས་མས་ལགས། ད་ཨ་ནི་གི་ཏེ་བྱེ་བ་ཕྱག་འཚལ་གྱི་སྐབས་ལུ་བཏབ་གནང་མི་གི་ཏེ་འདི་ཚུ་ཐོབ་པ་ཅིན་འདི་ཏེ་ང་བཅས་ར་ནང་རྟེན་བསམ་གྱིས་མི་ཁྱབ་པ། ཏེ་རང་གི་སྲུང་འཁོར་སྦེ་བཏགས་པ་ཅིན་མཚོན་ཐུབ། དེ་དང་ཅོག་ར་འཐདཔ་སྦེ་དེ་ལས་དཔལ་འབྲུག་པ་རིན་པོ་ཆེ་གི་ཕྱག་ཐམ་ང་16མ་ཀུན་བཟང་འཁོར་ལོ་འདི་སྨོ། ད་ཨ་ནི་འདི་ཚུ་ཡང་ང་བཅས་ཀྱི་གཟུགས་ཁར་བཏགས་རུང་ལྷ་ཡི་གི་གཟུངས་སྦེ་བཙུགས་རུང་ཏེ་གནམ་མེད་ས་མེད་བྱིན་རླབས་ཆེ་དྲགས་པས། དེ་བཟུམ་སྦེ་བྱེ་བ་ཕྱག་འཚལ་ནང་ལས་ཏེ་ད་སྐུ་རེ་རེ་གཉིས་གཉིས་ཐོབ་སྟེ་འབད་བ་ཅིན་ཏེ་ཨ་ནི་འདི་ཚུ་ཏེ་རང་གི་རྟེན་གྱི་གཙོ་བོ་ལྷ་ག་ཨིན་མི་འདི་ཚུ་གི་ཡེ་ཤེས་སེམས་དཔའ་སྦེ་ཏེ་ད་ལྟོ་ཡང་དེ་སྦེ་ར་བཙུགས་ཏེ་ར་ཡོད་ལགས། ད་ཏེ་དེ་སྦེ་ཐོབ་ཡང་མི་ཐོབ་པས། ད་ཨ་ནི་སྦེ་འབད་སྦེ་ད་ཨ་ནི་གི་སྐབས་ལུ་ཏེ་ད་ཁོ་ར་དགུང་ལོ་དཔལ་འབྲུག་པ་རིན་པོ་ཆེ་ད་ཨ་ནི་ཕྱག་ལཱ་གནང་ནི་འདི་1649ལས་འགོ་བཙུགས། ཏེ་ཡུདཔ་ཅིག་ཧ་ལམ་ལོ་གཉིས་ལང་མ་དེ་ཅིག་བྱེ་བ་ཕྱག་འཚལ་གྱི་ཕྱག་ལཱ་ར་གནང་སྟེ་བཞུགས་ད་ནུག་པ། ཏེ་སྤྱི་ལོ་1650ཁོ་ར་དགུང་ལོ་འབད་བ་ཅིན་ད་57། ཏེ་གནམ་ལོ་ཏེ་འབད་བ་ཅིན་ལྕགས་རྟ་མས། ད་ཨ་ནི་གི་སྐབས་ལུ་ཏེ་ཨ་ཙི་ཅིག་མར་བྱེ་བ་ཕྱག་ལཱ་ཚར་ག་ཅི་ལོ་བྱེ་བ་ཚར་ཚར་གྱི་ཕྱག་ལཱ་འདི་ཚུ་གནང་། ཏེ་གནམ་མེད་ས་མེད་ཀྱི་སྐུ་འོ་བརྒྱལ། ཏེ་སྐུ་ཐང་སྐུ་ཁམས་ཡང་ཏེ་ཨ་ཙི་ཅིག་དགུང་ལོ་ཡར་འགྱོ་ཡོད་པ་ལས་ཏེ་ད་མ་བདེ་ཁག་ཁ་ཐལ་འབད་ནི་འདི་གིས་དེ་ལས་སྦེ་ཏེ་ཡར་ཆུ་ཕུ་ཚ་ཆུ་བྱོན་བྱོནམ་ཨིན་པས། ཏེ་ཆུ་ཕུ་ཚ་ཆུ་ལུ་ཏེ་སྐུ་ངལ་གསོ་ནི་དང་ད་ནཱ་སྐུ་གཟུགས་འདི་ཚུ་ཨ་ཙི་ཅིག་ཏེ་ཤེད་ཤོར། ད་ཨ་ནི་སྦེ་འབད་ནི་འདི་གིས་ད་དེ་ཚུ་གི་ཏེ་སྐུ་ཡི་གི་སྨན་བཅོས་བཟུམ་ཅིག་སྦེ་ཏེ་ཆུ་ཕུ་ཚ་ཆུ་ལུ་བྱོནམ་ད་ལུ་ཏེ་ལམ་བར་ན་ཁོ་ལས་ཏེ་རྫ་ཕུ་ཆུམ་ཟེར་མི་འདི་ཚུ་གིས་གདན་འདྲེན་ཞུ། ཏེ་རྫ་ཕུ་ཆུམ་ཟེར་མི་འདི་ཧེ་མ་ཨ་ནི་གི་སྐབས་ལུ་གནམ་མེད་ས་མེད་ཀྱི་ཕྱུགཔོ་ཡོད་མི་གི་ལོ་རྒྱུས་མས་པ། མ་པ་ད་ལྟོ་ཁྱིམ་དང་དེ་ཚུ་འདི་ག་ཡང་གྱང་ཁོག་ཐོན་སོང་མི་ལོ་རྒྱུས་མས། དངོས་གྲུབ་ཆུ་གི་འོག་ལུ་ཡོད་ཟེར་མ་པ། ད་ང་བཅས་འདི་ལྷོད་མ་ལྷོད། ད་ཨ་ནི་འདི་ཚུ་གིས་ཡར་ཁྱིམ་ནང་ཞུ། གནམ་མེད་ས་མེད་ཀྱི་དེ་ལས་ཏེ་ག་ཅི་ལོ་ཞབས་ཏོག་འབུལ་བ་བསྙེན་བཀུར་འདི་ཚུ་ཞུ། ཏེ་མོ་ར་ཡང་ཏེ་ད་རྩ་བའི་བླ་མ་དཔལ་འབྲུག་པ་རིན་པོ་ཆེ་བསྟེན། དཔལ་འབྲུག་པ་རིན་པོ་ཆེ་གི་ཞབས་ས་ལས་ཚེ་དབང་དབང་བཛྲ་གུ་རུ་མ་ཎི་ཨ་ནི་འདི་ཚུ་གི་ལུང་འདི་ཚུ་ཞུ། ཏེ་རྫ་ཕུག་ཆུངམ་འདི་ཏེ་དེ་སྒང་ཏེ་ཕར་སྤུ་ན་ཆང་འདུས་ཀྱི་ཁ་ཐུག་ལུ་ཏེ་ལྷག་པར་དུ་ནཱ་ལས་ཡར་ཏེ་ཕོ་ཆུ་གི་ཁ་ཐུག་ལས་ཡར་ཏེ་གནམ་མེད་ས་མེད་ཀྱི་ཕྱུགཔོ་ཨིན་མི་གི་ཏེ་ལོ་རྒྱུས་སྦེ་ད་ཨ་ནི་སྦེ་ཨིན་ཟེར་མས། ཏེ་མོ་གི་རྒྱུ་ཡི་གི་བང་མཛོད་འདི་བངམ་འདི་ཁ་དཔེ་བཏང་པ་ཅིན་སྤུ་ན་ཕོ་ཆུ་ཡང་ཉིནམ་གསུམ་བཅད་ཚུགསཔ་ལོ། མོ་རའི་གི་ཏི་རུ་ཐམ་སྡེ་སྲིད་ཀྱི་རྡོ་ལྷན་ལོ་ཟེར་ལེ་ཤ་ཅིག་ར་ཡོད་ལོ། ད་ཨ་ནི་སྦེ་མས། ཏེ་ཡར་ལས་སྦེ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཚ་ཆུ་ལས་སྦེ་ཏེ་བྱོན། ཏེ་ཡར་ཚ་ཆུ་ལུ་བཞུགས་པའི་གི་སྐབས་ལུ་ཏེ་དེ་ལས་ཡར་ལས་མར་ཁོ་ར་ཚ་ཆུ་ནང་ཨ་ནི་སྦེ་སྐུ་ངལ་གནང་སྦེ་ཚ་ཆུ་སྦང་སྦེ་བཞུགསཔ་ད་ལུ་ཏེ་དེ་ལས་ཤིང་གི་འདབ་མ་ཅིག་ཡར་ལས་མར་རླུང་གིས་ཏེ་འབག། ཏེ་དཔལ་འབྲུག་པ་རིན་པོ་ཆེ་གི་ཕྱག་ལུ་བབས་ད་ལུ་ཏེ་སྐུ་ཚེ་སྔོན་མ་གི་བག་ཆགས་སད། ཏེ་ཧེ་མ་ཁོ་ར་མར་རྒྱ་གར་ནང་ཏེ་ག་ཅི་ལོ་རྒྱ་གར་ནང་ལུ་ཏེ་རྒྱལཔོ་དྲི་མེད་ཀུན་ལྡན་གྱི་སྐུ་ཡི་གི་སྐྱེ་བ་བཞེས་ཏེ་བཞུགསཔ་ད་ལུ་ཏེ་ཁོ་གིས་ཆ་མཉམ་སྦྱིན་པ་བཏང་། ཏེ་རྒྱལ་པོ་དྲི་མེད་ཀུན་ལྡན་གྱི་རྣམ་ཐར་འདི་ང་བཅས་ནཱ་ཡོངས་གྲགས་སྦེ་འདུག་པ་ཏེ་སྨོ། ཏེ་སྦྱིན་པ་བཏངམ་ལས་བརྟེན་ཏེ་དེ་གི་ཆད་པ་བཟུམ་ཅིག་སྦེ་ཏེ་ཡབ་ཀྱིས་བདུད་རི་ཧ་ཤང་ཟེར་མི་ནང་ལུ་ཏེ་ཁོ་ལོ་12ཀྱི་བར་དུ་ལུ་ཏེ་མར་ལོག་ནི་མེདཔ་སྦེ་ད་ཨ་ནི་སྦེ་བཏང་མི་ལོ་རྒྱུས་མས་པ་སྨོ། ད་ཨ་ནི་འབདཝ་ད་ལུ་ད་ཨ་ནི་ད་རེས་ལོ་རྒྱུས་ཅིག་ལས་འབད་བ་ཅིན་ཏེ་ང་བཅས་ར་ཨ་ནི་ཧེ་མ་གི་རྒྱ་གར་རྒྱལཔོ་ཏེ་ད་དྲི་མེད་ཀུན་ལྡན་ལོ་ཟེར་མི་འདི་ཚུ་བདག་ཅག་གི་སྟོན་པའི་གི་སྐུ་ཡི་གི་སྐྱེ་བ་སྔ་མ་སྦེ་བཞེས་པའི་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ཁོ་ར་ཧེ་མ་རྒྱལ་བ་ཏེ་རྒྱལ་པོ་དྲི་མེད་ཀུན་ལྡན་གྱི་སྐྱེ་བ་བཞེས་པའི་གི་ཏེ་ལོ་རྒྱུས། ཏེ་ད་ཨ་ནི་འདི་ཚུ་སྔོན་གནས་རྗེས་དྲན་ཟེར་ཧེ་མ་གི་བག་ཆགས་སད་དེ་གིས་ཏེ་འོངམ་ད་ལུ་ཏེ་ཝའི་ཧེ་མ་ང་ཏེ་རྒྱལ་པོ་དྲི་མེད་ཀུན་ལྡན་གྱི་སྐྱེ་བ་བཞེས་པའི་སྐབས་ལུ་སྡོད་སའི་གི་བདུད་རི་ཧ་ཤང་ཟེར་མི་འདི་ཨ་ནཱ་ཨིན་མས་ཟེར་ཏེ་ཁོ་ར་གི་ཞལ་ལས་གསུངས། དེ་ལས་དེའི་སྐབས་ལུ་ང་བཅས་ཀྱི་མར་ལས་ཡར་རྒྱ་གར་ནང་ལས་རྒྱལཔོ་ལེ་ཤ་ཅིག་ར་བྱོན་བྱོནམ་མས་པ་ཏེ་སྨོ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཕར་ག་ཅི་ལོ་ཤར་ར་ཛ་འོག་གི་མཆོད་རྟེན་ཟེར་མི་འདི་ཚུ་ཡང་ད་ཨ་ནི་རྒྱ་གར་ནང་ལས་ཀྱི་རྒྱལཔོ་འདི་ཚུ་མར་ལས་ཡར་འོང་། དེ་ལས་སངས་རྒྱས་འོད་སྲུང་གི་རིང་བསྲེལ་འདི་ཚུ་འབག་འོང་། ཏེ་ཤར་ར་ཛ་འོག་ཟེར་མི་ནང་ལུ་མཆོད་རྟེན་བཞེངས། དེ་ནང་ལུ་གཟུངས་སྦེ་བཙུགས་བཞག། ལོག་ཤུལ་ཤུལ་ལས་མཆོད་རྟེན་འདི་ཉམས་ཆག་ཤོར། དེ་ནང་གི་ཏེ་སངས་རྒྱས་འོད་སྲུང་གི་རིང་བསྲེལ་འདི་ཚུ་ཏེ་མི་དབང་འབྲུག་རྒྱལ་གཉིས་པ་གི་ཕྱག་ལུ་ལྷོད། འབྲུག་རྒྱལ་གཉིས་པ་ལས་སྦེ་ཡུམ་ཕུན་ཚོགས་ཆོས་སྒྲོན་གྱི་དེ་ལུ་ལྷོད། ཡུམ་ཕུན་ཚོགས་ཆོས་སྒྲོན་གྱིས་སྦེ་ཏེ་ཕྱག་ལུ་ཡོདཔ་ད་ལུ་ཏེ་ང་བཅས་ཀྱི་ལྕགས་རི་རྗེ་ཞིང་གཤེགས་ཏེ་སྐྱབས་རྗེ་ཁྲི་ཟུར་བསྟན་འཛིན་དོན་གྲུབ་ཀྱིས་ད་དེ་ཚུ་ཏེ་ང་བཅས་ཀྱི་སྤུངས་ཐིམ་གྲྭ་ཚང་ལྟེ་བ་ལུ་གནང་ཐབས་ཡོད་པ་ཅིན་ཏེ་འབྲུག་རྒྱལ་ཁབ་ཀྱི་ཏེ་དེ་ལས་ག་ཅི་ལོ་མ་འོངས་པ་གི་བསྟན་པའི་དོན་ཨིན་མས་ཟེར། ཏེ་ད་རེས་ནངས་པ་ཏེ་ང་བཅས་ཀྱི་ཏེ་དུས་བཟང་ཁྱད་པར་ཅན་ཏེ་ད་ས་ག་ཟླཝ་དྲུག་ཚེས་བཞི་འདི་ཚུ་ནང་ལུ་ཏེ་མཇལ་ཁ་བཏང་མི་འདི་སྤུངས་ཐིམ་གྲྭ་ཚང་ལྟེ་བ་ལུ་ཡོད་མི་འདི་ད་ཨ་ནི་འདི་ཚུ་རུ་ཏེ་ང་བཅས་ཀྱི་ཏེ་ད་བཀའ་དྲིན་ག་ཆེ་ཟེར་བ་ཅིན་ཏེ་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་ཆེ་ལགས། ཏེ་དེ་གི་བསྟན་པའི་སྦྱིན་བདག་ག་བཀའ་དྲིན་ཆེ་ཟེར་བ་ཅིན་ཏེ་རྒྱལ་ཡུམ་ཞིང་གཤེགས་ཏེ་ཕུན་ཚོགས་ཆོས་སྒྲོན་བཀའ་དྲིན་ཆེ། ཏེ་དེ་ཚུ་བར་ན་ལས་ལོ་རྒྱུས་སྦེ་ཏེ་ང་གིས་དེ་སྦེ་ཞུ་བཞག་ད་པ་ཨིན་ཟེར་ཞུ་དོ། ད་ཨ་ནི་སྦེ་འབད་ཏེ་ཡར་ཆུ་བུ་ཚ་ཆུ་ལུ་བཞུགསཔ་ད་ལུ་ཏེ་ཧེ་མ་རྒྱལ་པོ་དྲི་མེད་ཀུན་ལྡན་གྱི་སྐྱེ་བ་བཞེས་པའི་གི་བག་ཆགས་འདི་ཚུ་སད་པའི་ལོ་རྒྱུས་གསུངས། དེ་ལས་ཡར་ཆུ་བུ་གི་གནས་ཏེ་ད་ང་བཅས་གཞི་བདག་ཁ་ཆེ་བ་གིས་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ཁྱོད་ར་ལུ་ཏེ་ཚེ་ཆུ་གཏེར་ལས་བཏོན་ནི་གི་དེ་ལས་ཏེ་ལུང་བསྟན་ཡོད་ཟེར། ད་ཨ་ནི་སྦེ་ཏེ་གཞི་བདག་འདི་ཚུ་གིས་ཚེ་ཆུ་ཕུལཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་མར་ཕྱག་ཞུ་མི་འདི་ཚུ་འཁྱིད་བྱོན། དེ་ལས་ཏེ་བྲག་ཉིམ་དང་ཟླཝ་ཨ་ནི་སྦེ་ཁ་སྟབས་རྐྱབ་རྐྱབ་བཟུམ་མའི་གི་བར་ན་ཀོ་ལས་ཏེ་ཚེ་ཆུ་ཡོད་ཟེར་གསུངས་ཏེ་གིས་སྦེ་ཏེ་དེ་ནང་ལུ་ཚེ་ཆུ་ཡོད་མི་ཡོད་ཟེར་ཕྱག་གིས་སྤྲད། ཏེ་ད་ལྟོ་ཡང་མཇལ་ནི་ཡོད་ཟེར་མས། ང་བཅས་འདི་མཇལ་བར་མ་ལྷོད། ཆུ་བུ་ཚ་ཆུ་འདི་ལྷོད་ཅི། ཏེ་བྱག་གུ་ལས་མར་ཚེ་ཆུ་འདི་ཚུ་ཡང་ཨ་ནི་སྦེ་བབས་ཏེ་གིས་སྦེ་བྲག་འདི་བཟོ་ལྟ་འབད་བ་ཅིན་ཉིམ་དང་ཟླཝ་ཨ་ནི་སྦེ་ཏེ་གཅིག་ཁར་ཁ་སྦྱར་སྦྱར་བཟུམ་སྦེ་ཡོད་པས་ཟེར། ད་ཨ་ནི་ལས་ཚེ་ཆུ་ཁོ་ར་གི་ཕྱག་གིས་བྲེགས། ཚེ་ཆུ་བཏོན། དེ་ནང་ལས་ཕྱག་ཞུ་མི་འདི་ཚུ་ག་ཡི་ཚེ་དངོས་གྲུབ་ཚེ་ཆུ་འདི་ཚུ་འཐུང་མི་གི་ལོ་རྒྱུས་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད་འབད་འབད་ཏེ་དེ་ལས་ད་ཨ་ནི་སྐབས་ལུ་དཔལ་འབྲུག་པ་རིན་པོ་ཆེ་གིས་ད་ཧེ་མ་ང་ཨ་ནི་རྒྱལ་པོ་དྲི་མེད་ཀུན་ལྡན་གྱི་སྐྱེ་བ་ཏེ་ལེན་ཏེ་ཏེ་ད་ང་ཨ་ནཱ་ལུ་ཏེ་ད་སྡོད་པའི་གི་ད་ཁྲིམས་བཟུམ་ཅིག་སྦེ་ཕོག་སྟེ་བཞུགས་བཞུགསཔ་མས་པ། ཏེ་སྐབས་ལུ་ཏེ་ད་ཤིང་འབྲས་ཀྱི་རིགས་མ་འདྲཝ་ཏེ་ཨ་རུ་ར་བི་ཅེ་ལོ་ཨ་ནི་འདི་ཚུ་ཡོད་ཟེར། རི་དྭགས་གཅན་གཟན་གྱི་རིགས་ཨ་ནི་སྦེ་ཡོད་ཟེར། ཤིང་མ་འདྲཝ་ཨ་ནི་སྦེ་ཡོད་ཟེར་གསུངས་མི་འདི་ཚུ་ཏེ་ལོག་ཕྱག་ཞུ་མི་འདི་ཚུ་གིས་ཨ་ནི་སྦེ་འཚོལ་བལྟ་འབདཝ་ད་ལུ་ཏེ་ངོ་མ་ར་ཐོན་ཡི་ཟེར་མས་པ། ད་ཨ་ནི་སྦེ་འབད་འབད་འབད་ཏེ་ཆུ་བུ་ཚ་ཆུ་ལུ་ཏེ་ད་ལོག་མར་བྱོན། ཏེ་སླར་ཡང་མར་ཏེ་ད་སྤུ་ན་ཁ་ལུ་ཏེ་ལོག་སྟེ་བྱོན་ནུག་ལགས། ཆུ་བུ་ཚ་ཆུ་ཚར་གཉིས་བྱོན་ནུག་པ། དགུང་ལོ་57ལུ་ཚར་གཅིག་ཏེ་58ལུ་ཚར་གཅིག་བྱོན་ནུག། 58ལུ་བྱོན་མི་འོག་ལས་ཏེ་དེ་ཁོ་ལ་ཡུདཔ་ཅིག་ཁོ་ར་ཐུགས་དམ་ལུ་བཞུགས་རན་མི་གི་མས། སྤྱི་ལོ་འབད་བ་ཅིན་1650ལུ་ཚར་གཅིག། 51ལུ་ཚར་གཅིག་བྱོན་ནུག་པ། ད་ཨ་ནི་སྦེ་དེ་ལས་ཡར་ལས་མར་ཏེ་དཔལ་འབྲུག་པ་རིན་པོ་ཆེ་ཏེ་ཆུ་བུ་ཚ་ཆུ་ལུ་ད་དགུང་ཞག་ག་དེམ་ཅིག་བཞུགས་ཅི་ག་མ་ཤེས། ད་ནཱ་རྣམ་ཐར་ནང་ལུ་དགུང་ཞག་ཨ་ནེམ་ཅིག་བཞུགས་ཟེར་ལོ་རྒྱུས་མིན་འདུག། ཏེ་ཡར་ལས་མར་ལོག་བྱོན་ཏེ་གིས་སྦེ་ ཏེ་མར་སྤུ་ན་ཁ་ལུ་ཏེ་ཡར་ཁོ་ར་ཡར་ཆུ་སྦུག་ཚ་ཆུ་ལུ་བཞུགས་བཞུགས་པ་ར་ཨིན་མས། ཡར་ཆུ་སྦུག་ཚ་ཆུ་ལུ་བཞུགས་བཞུགས་པ་ར་དེ་ལས་མར་དེ་ཁར་ལུ་ཏེ་སྲས་འཇམ་དཔལ་རྡོ་རྗེ་ལུ་སྲསམོ་ཅིག་འཁྲུངས་ནུག་པ། སྲསམོ་མཚོ་སྐྱེས་རྡོ་རྗེ་ཟེར་མི་ཅིག། སྲས་འདི་མ་འཁྲུངས་པས། ད་ཨ་ནི་སྲསམོ་མཚོ་སྐྱེས་རྡོ་རྗེ་འདི་ཏེ་ད་དགོངས་པ་རྫོགས་སོང་མི་གི་ལོ་རྒྱུས་ད་ཨ་ནི་སྦེ་ཏེ་ཡར་ལུ་ལྷོད་པའི་ཤུལ་ལས་དེ་ལས་ཏེ་ཁོ་ར་གནམ་མེད་ས་མེད་ཀྱི་ཐུགས་ཕམ། ད་ཁོ་རའི་གི་ཏེ་ད་མཚམས་མས་སྨོ། ད་ཨ་ནི་སྦེ་ཏེ་གཞན་དཔལ་འབྲུག་པ་རིན་པོ་ཆེ་ཏེ་རྫོང་གི་ཕྱི་ཁར་བྱོན་ཏེ་གི་ལོག་ནང་ཁོག་ནང་བྱོནམ་ད་ལུ་ག་ཏེ་ར་བྱོན་རུང་ཏེ་ད་དགེ་འདུན་དམངས་ཀྱིས་བསུ་བ་སེར་སྦྲེང་གི་ཐོག་ལས་ཞུ་དོ་ཨིན་པས། ད་ཨ་ནི་ལས་སྦེ་ཏེ་མྱ་ངན་གྱི་ཚུལ་བཟུམ་ཅིག་སྦེ་ཏེ་ད་རིས་ང་མར་ཏེ་ད་རྫོང་ནང་ལུ་ལོག་འོངམ་ད་ལུ་བསུ་བ་དང་སེར་སྦྲེང་ཨ་ནི་འདི་ཚུ་ག་ནི་ཡང་མ་འབད་ཟེར། ད་ཨ་ནི་སྦེ་ཏེ་བཀའ་གནང་སྟེ་གི་སྦེ་ཏེ་འབད་ཡི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་དེ་ལས་ཏེ་ཐུགས་ཕམ། དེ་ལས་ཏེ་ཨ་ཙི་ཙི་ཏེ་ཐུགས་འདི་ཕམ་མས་ཏེ་སྨོ་ཤིག་ལགས། ད་ཨ་ནི་སྦེ་ཏེ་ཕར་ཁོ་ར་ཏེ་ལྟ་བུ་ན་བུ་གི་ཕྱག་ལཱ་ག་ཨིན་མི་གི་བྱེ་བ་ཚ་ཚ་གི་ཕྱག་ལཱ་འདི་ཚུ་ཏེ་སྲསམོ་མཚོ་སྐྱེས་རྡོ་རྗེ་འདི་ཏེ་ཞིང་ལུ་ཕེབས་པའི་གི་ཏེ་ད་ཤི་རྫོང་གི་རིམ་པ་འདི་ཚུ་ག་ར་གནང་སྦེ་སྦེ་ཏེ་ཐིམ་ཕུག་ནང་གསོལ་ཐབ་བྱོན་མ་རན་ཚུན་ཚོད་ཀྱི་ནང་འཁོད་ལུ་ཏེ་བྱེ་བ་ཚ་ཚ་གི་ཕྱག་ལཱ་འདི་ར་གནང་ཟླཝ་བཞི་པ་ཚུན་ཚོད། ད་ཨ་ནི་ལས་སྦེ་ཏེ་ད་ཨ་ནི་གི་སྐབས་ལུ་ཏེ་ཁོ་ར་བྱེ་བ་ཚ་ཚ་གི་ཕྱག་ལཱ་འདི་གིས་ཉིན་དུ་ལྡབ་བཞི་འདི་གིས་སྦེ་ཏེ་འབདཝ་ད་ལུ་ཏེ་མར་གྲྭ་ཚང་གི་གཟིགས་ལུ་ལྟ་རྟོག་འབད་མི་དེ་ནང་གི་ད་འགོ་བདག་བཟུམ་ཅིག་སྦེ་ཏེ་དྲུང་པ་དམ་ཆོས་ལུ་བཀའ་གནང་། ད་ང་ད་རེས་སྐབས་ཅིག་ཏེ་ད་བྱེ་བ་ཚ་ཚ་གི་ལཱ་འདི་གིས་ཏེ་ང་གིས་མར་གྲྭ་ཚང་གི་སྒྲིག་གཞི་ཏེ་ང་བཅས་ར་ལྟ་བུ་ན་བུ་གི་ཏེ་ད་ག་ཅི་ལོ་ཆོ་ག་ག་དེ་སྦེ་བཏང་དོ་ག། གཏོར་མའི་གི་ད་པ་རི་ཅམ་ཟེར་གཏོར་མའི་གི་ད་འདི་ཚུ་དཀྱིལ་འཁོར་གྱི་དེ་བཟུམ་སྦེ་མདོས་ཀྱི་བཅའ་གཞི་བཅའ་ཐབས་ཏེ་ང་བཅས་ར་ལྟ་བུ་ན་བུ་གི་གར་ཐིག་དབྱངས་གསུམ་རྫོང་ནང་གི་སྒྲིག་ལམ་རྣམ་གཞག་ཡོདཔ་སྨོ། ད་ཨ་ནི་འདི་ཚུ་ཏེ་ཧ་ལམ་ད་ང་བཅས་ར་ག་ར་ད་བཟུང་གི་ཕྱིའུ་ཨ་ནི་བྱེ་བ་ཚ་ཚ་གི་ཏེ་ལཱ་འདི་ཕྱིའུ་འཐབ་སྟེ་ཨ་ནི་གུ་གུ་ཡོདཔ་མས། ད་ཁྱོད་ཀྱིས་ཏེ་ད་ཁོ་རའི་གི་ད་ཕྱག་མཛོད་ཡོད་ན་མེད་ན་དྲུང་པ་དམ་ཆོས་སྨོ་ཤིག་ལགས། ད་ཨ་ནི་ཏེ་དྲུང་པ་དམ་ཆོས་ལུ་ཏེ་བཀའ་གནང་སྟེ་གི་སྦེ་ཏེ་གྲྭ་ཚང་གི་སྒྲིག་གཞི་གི་ཐད་ལས་འབད་ས་ཅིག་རུང་དེ་ནང་གི་ཏེ་ག་ཅི་གི་ཐད་ལས་འབད་ས་ཅིག་རུང་ཆ་མཉམ་ར་ཁྱོད་ར་གིས་འགོ་འདྲེན་འཐབ་སྟེ་གི་སྦེ་ཏེ་འབད་དགོ་ཟེར་བཀའ་གནངམ་ལས་བརྟེན་ཏེ་གི་སྦེ་ཏེ་དྲུང་པ་དམ་ཆོས་ཀྱིས་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་བཀའ་ཡི་གི་དགོངས་པ་ལྟར་དུ་སྦེ་ད་ནང་བསྟན་པའི་གི་གཉེར་ཁ་འདི་ཆ་མཉམ་ར་ཏེ་དྲུང་པ་དམ་ཆོས་ལུ་ཏེ་འགན་ཁུར་བཀལ་ཏེ་གནང་ནུག་པ། ད་ངེ་གི་ཚབ་བཟུམ་ཅིག་སྦེ་ནང་ཆོས་སྲིད་ཀྱི་བསྟན་པའི་གི་འགན་ཁུར་འདི་ཁྱོད་ཀྱིས་འབད་དགོ་ཟེར། ད་ཨ་ནཱ་ལས་སྦེ་ཏེ་དྲུང་པ་དམ་ཆོས་ཀྱིས་དེ་ལས་ཏེ་ང་བཅས་ཀྱི་ཏེ་ནཱ་སྤྱིར་བཏང་གི་ཡར་བོད་ར་ལུང་གདན་ས་བརྒྱུད་པ་ལས་མར་འོང་མི་ཏེ་ནཱ་ལྷོ་ལུ་ལྷོད་ཞིནམ་ལས་ཏེ་ང་བཅས་ཀྱི་ལྷོ་འབྲུག་བཀའ་བརྒྱུད་ཟེར་ཏེ་སྤྱིར་བཏང་གི་ཐ་སྙད་འདི་ཨ་ནི་སྦེ་བཞག་ནུག་པ། ཏེ་ང་གིས་འགོ་ལས་ཞུ་ཡི། ཏེ་ལྷོ་འབྲུག་བཀའ་བརྒྱུད་ཟེར་མི་ཅིག་ཏེ་གདན་ས་བརྒྱུད་པ་ལས་ལོགས་སུ་གྱུར་པ་ཅིག་ག་ནི་ཡང་མེད་ཟེར། ཨིན་རུང་ད་རྒྱལ་ཁབ་སོ་སོ་ཅིག་ཧེ་མ་གདན་ས་བརྒྱུད་པ་ཟེར་མི་འདི་ཏེ་ཡར་བོད་ལུ་སྦེ་ཏེ་རྒྱལ་ཁབ་སོ་སོ་ཨིན་མས། ཏེ་ང་བཅས་ར་ནཱ་ལྷོ་འབྲུག་འདི་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་ཚུ་དབང་བསྒྱུར་ཞིནམ་ལས་ཏེ་ད་སྤྱིར་བཏང་གི་ལྷོ་འབྲུག་བཀའ་བརྒྱུད་ཟེར་མི་འདི་ཨ་ནི་སྦེ་ཏེ་ད་ཐ་སྙད་ཅིག་དེ་སྦེ་འགྱོཝ་མས། ཏེ་ཨིན་ནི་འདི་ཏེ་གདན་ས་བརྒྱུད་པ་འདི་ར་ཨིན། ད་ཨིན་རུང་ད་ཡར་བོད་དང་མ་འདྲཝ་ཅིག་རང་གི་ཐུན་མོང་མ་ཡིན་པའི་གི་རང་ལུགས་ཅིག་ཏེ་བཞག་དགོཔ་ལུ་བརྟེན་ཏེ་གི་སྦེ་ཏེ་དྲུང་པ་དམ་ཆོས་ཟེར་མི་འདི་གསང་སྔགས་ཀྱི་ཆོ་ག་གི་ཕྱག་ལེན་གར་ཐིག་དབྱངས་གསུམ་ལུ་གནམ་མེད་ས་མེད་ཀྱི་མཁས་པ། ལྷག་པར་དུ་མངོན་སྤྱོད་དྲག་ལས་ལུ་མཁས་པ། ཨ་ནི་འདི་ཚུ་བསམ་གྱིས་མི་ཁྱབ་པ་ཨིན་ཟེར་མས་པ། ད་ཨ་ནི་ལས་བརྟེན་ཏེ་གི་སྦེ་ཁོ་གིས་ཏེ་ང་བཅས་ནཱ་ལྷོ་འབྲུག་གི་ཆོ་ག་གི་གདངས་དབྱངས་དེ་བཟུམ་སྦེ་ཏེ་དེ་ལས་ཕྱག་རྒྱ་རྒྱུ་ཐང་ཏེ་རོལམོ་འབད་ས་ཅིག་རུང་བོད་པའི་གི་རོལམོ་བཟུམ་སྦེ་མེན་པར་ང་བཅས་ནཱ་གི་སྤོ་ས་ཟེར་མི་བརྡུང་དགོ་པ་སྨོ། ཨ་ནི་དེ་ལས་སིལ་སྙན་གྱི་སིལ་ཐང་དེ་བཟུམ་སྦེ་ང་བཅས་ར་དུང་འབད་ས་ཅིག་རུང་ཏེ་བོད་པའི་དུང་དང་ང་བཅས་ཀྱི་དུང་ཕུ་ཐངས་ར་མི་འདྲ། རྒྱ་གླིང་རྐང་དུང་དེ་ལས་མཆོདཔ་སྒྲིག་ཐངས་འབད་ས་ཅིག་རུང་ཏེ་རོགས་བོད་པའི་གི་འདི་ཏེ་ད་ཆོས་སྒོ་གཡས་ལུ་བསྟན་ཟེར་མས། ཏེ་ཆོས་སྒོ་སྟེང་གི་གཡས་ལས་སྦེ་སྒྲིགཔ་མས། ང་བཅས་ཀྱི་འདི་ནཱ་ཆོས་སྒོ་རང་གི་གཡས་ལས་སྦེ་ལགཔ་གཡས་པའི་ཁ་ཐུག་ལུ་མར་སྦེ་སྒྲིག་ནི། ད་ཨ་ནི་འདི་ཚུ་ག་གཞན་དང་མ་འདྲཝ་སྦེ་ཏེ་ད་ང་བཅས་ནཱ་གི་ལྷོ་འབྲུག་ལུ་ཡོད་མི་གི་ཆོ་ག་གི་ཕྱག་ལེན་བཅའ་གཞི་བཅའ་ཐངས་སྒྲིག་ལམ་རྣམ་གཞག་ཟེར་མི་ག་ཏེ་མེད། དེ་བཟུམ་གནམ་མེད་ས་མེད་ཀྱི་ཚུལ་དང་མཐུན་པ་ཏེ་ཀུན་གྱི་མིག་ཁར་མཛེས་པ། ཏེ་གསང་སྔགས་ཀྱི་རྒྱུད་སྡེ་གི་གཞུང་འདུལ་བའི་གི་ཏེ་ད་བཅའ་ཁྲིམས་དང་མཐུན་པ་སྦེ་ད་ཨ་ནི་སྦེ་མཛད་གནང་སྟེ་གི་སྦེ་ཏེ་ཆོས་རྗེ་དཔལ་ལྡན་འབྲུག་པའི་གི་བསྟན་པ་ལུ་ད་ཚུན་ཚོད་ནང་འཁོད་ལུ་ཏེ་ང་བཅས་ར་ཏེ་ད་ལྷོ་འབྲུག་པ་བཀའ་བརྒྱུད་ཀྱི་ཏེ་ད་གདངས་དབྱངས་གར་ཐིག་དབྱངས་གསུམ་གྱི་རིམ་པ་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་གཞན་དང་མ་འདྲ་བ་སྤུས་གཙང་བ་ཁུངས་དག་པ་ད་ཨ་ནི་སྦེ་ཡོད་མི་འདི་ཆ་མཉམ་ར་ཏེ་གཙོ་བོ་འདི་བཀའ་འདི་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གནང་མི་གི་ཁར་ལུ་འོག་ལས་འགན་ཁུར་ངོ་མ་འདི་ཏེ་ད་མཁྱེན། ཏེ་ད་ང་བཅས་ར་སྔགས་ཀྱི་ཆོས་ལུགས་རེ་རེ་རེ་བ་བཞིན་དུ་གྲོལ་གྲུབ་ཟེར་མི་འདི་ཏེ་དཔལ་འབྲུག་པ་རིན་པོ་ཆེ་གི་ཁ་ཐུག་ལས་ཏེ་དྲུང་པ་དམ་ཆོས་ལུ་ཐུགས་གཏད། གཏད་པ་བཞིན་དུ་སྦེ་དྲུང་པ་དམ་ཆོས་ཀྱི་ཁ་ཐུག་ལས་འཐུས་ཤོར་རྒྱུན་ཤོར་ག་ནི་མེད་པར་ད་ཨ་ནི་སྦེ་མཛདཔ་ལས་བརྟེན་ཏེ་གི་སྦེ་ད་ཨ་ནི་འདི་ཚུ་ཏེ་ད་རེས་ནངས་པ་ང་བཅས་ར་ལྷོ་འབྲུག་བཀའ་བརྒྱུད་ཀྱི་ཏེ་ཆོ་ག་གི་ཕྱག་བཞེས་ཅ་ལ་གི་སྒྲིག་ཐངས་གཏོར་མའི་གི་དཀྱིལ་འཁོར་གྱི་འགྲོ་སྟངས་འདི་ཚུ་ག་ར་ཡང་མ་འདྲ་བར་འོང་མི་འདི་ཏེ་དྲུང་པ་དམ་ཆོས་གཅིག་གི་སྐུ་དང་གྲིབ་མ་ཨིན་ཟེར་མི་འདི་ཏེ་ ང་བཅས་ཀྱིས་མཁྱེན་དགོ་ཟེར་ཞུ་ནི། ལ་ལུ་ཅིག་གིས་ཏེ་སྡེ་སྲིད་དབུ་མཛད་ཀྱི་ཏེ་ལུགས་ལྟར་དུ་སྦེ་ཨིན་ཟེར། སྡེ་སྲིད་དབུ་མཛད་དེ་ག་རུང་ཕྱིའི་སྡེ་སྲིད་ཀྱི་ཕྱག་ལཱ་གནང་སྟེ་གི་མ་པ་ཨིན་ནི་འདི་ཁོ་ཡང་ཏེ་གར་ཐིག་དབྱངས་གསུམ་ལུ་མཁས་པ་མས། བོད་ལས་ར་ཏེ་དབུ་མཛད་ཀྱི་གོ་ས་བཞེས་ཏེ་བྱོན་བྱོནམ་མས། ཨིན་རུང་ཡང་ཏེ་ཁོ་དེ་སྦེ་བཞུགས་ཐངས་མིན་འདུག། བཞུགས་ཐངས་མིན་འདུག་པ། ཏེ་ནཱ་ཕྱོགས་ཀྱི་རྫོང་ཁག་ག་དེམ་ཅིག་གི་འགོ་འདྲེན་འཐབ་དགོ་པས། གཞུང་ཕན་ཚུན་གྱི་འགོ་འདྲེན་ཆ་མཉམ་ར་ཆོས་སྲིད་ལུགས་གཉིས་ཀྱི་བྱ་བཞག་དེའི་ནང་ལས་སྲིད་ཀྱི་ཕྱག་ལཱ་འདི་ཚུ་སྐྱིདཔ་སྡུགཔ་ཆ་མཉམ་ཁོ་ར་གིས་གཟིགས་དགོ་ནི་འདི་གིས་ཏེ་སྡེ་སྲིད་དབུ་མཛད་ལུ་དེ་གི་དུས་ཚོད་མ་ཐོབ་པས་ཟེར་ཞུ་ནི།